འདི་ཚུ་ཚར་ཅིག་ཁོ་ཡང་མི་ཅིག་རྐྱབ་སྦེ་ཨ་ནི་འོངམ་མས་པ། ཨ་ནི་སྦེ་འོང་སྦེ་འབད་ཞིནམ་ལས་ཁོ་ཡང་ཧབ་ཏ་གཅིག་སྡོད། ང་བཅས་ཞག་དགུ་སྡོད་སྦེ། ཁོ་ཨ་ནི་ཧབ་ཏ་གཅིག་ནང་འཁོད་ང་བཅས་ཡང་ཆུ་འབག་ཡི་འབག་ཡི་ར་ང་ར་ནི་ཁྲག་ཤུད་དེ་པུ་ལས་རྩ་མེད་བཏང་། ང་གིས་མི་དོ་ཨ་ནཱ་ཁོང་ཆ་ཁྱབ་སྦེ་རྩ་མེད། ད་ཆུ་འདི་ག་ཏེ་འབག་ཡོད་ག་མ་ཤེས། འབག་ཡོད་ག་མེད། ད་ག་ལ་ཟེར་ཏེ། ཆུ་ག་ཏེ་ཆུ་ཏེ། ད་ཨ་ནི་ཚར་ཅིག་ན་ལྟོ་དེ་ཚུ་འདི་འབུལ་བཏང་ས་སོང་། ཨིན་མས། ཨ་ཅོ་ལམ་ཐ་བ་ཅིན་འདི་འདི་ནི་ར་ནི་འགྲོ་ཡོད་མས། བཟུམ་སྦེ་ཏེ་ངེ་གི་དྲི་བ་ཅིག་འདི་ཏེ་ད་ཅི་ནི་མར་ལོག་འགྱོ་བ་ཅིན་ཟེར་འབད་མི་འདི་ཏེ་ཁྱོད་ག་ཅི་ཟ་ནི་ཟེར་སླབ་ད་ཏེ་ང་རོགས་མར་གསོ་བ་གི་ལམ་སྟོན་དང་འཁྲིལ་ཞིནམ་ལས་ཅི་ནི་ཟ་ཟེར་ཨིན་པས། ཁྱོད་ཀྱིས་གསུངམ་མས་ཅི་ནི་མ་ཟ་ཟེར། དེ་ཨིན་མས་མནོ་ཅིག་ང་རའི་སེམས་ཁར་ཚོར་སྣང་ཐོན་ཡི། ག་ཅི་འབད་རུང་ཏེ་དར་སི་འབད་རུང་ག་ཅི་གུ་ཅི་ཅིག་སྔོ་ཟ་ཇ་སུ་ཇ་ཟ་བ་ཅིན་དེ་ཡང་མཛད་འགྱོ་འོང་། ཅི་ནི་གིས་འདི་གཟུགས་ཁར་གནོད་ར་གནོད་འོང་ཟེར་ང་གནམ་མེད་ས་མེད་དེ་ལུ་གནམ་མེད་ས་མེད་དགའ་ཚོར་སྦོམ་བྱུང་ཡི། ད་ང་ར་གིས་ད་ལོ་ཁལ་ཁ་ཁོ་ཡར་སོང་སྟེ་གིས་ལྟོ་མ་ཟ་བར་འདི་སྤུ་ལས་མི་ཆགས་པས། དེ་ངེས་པ་འདི་ད་ཨ་ནི་བཟུམ་འབདཝ་ད་ཏེ་ད་ལྟོ་ཟ་ར་ཟ་བ་ཅིན་ནི་དོ་རུང་ཅི་ནི་ལུ་སྦེ་ཏེ་ད་ལན་ཁོ་གིས་ག་ཅི་ར་ཕར་ནད་གཞི་འདི་ལུ་ཏེ་ཨིན་མས་སྦེ་མེན་མས་སྦེ་ག་ལས་ད་ཏེ་མི་དང་ཅོག་འཐདཔ་སྦེ་ཁྲག་ལོང་ནི་ཡར་འཛེག་ནི་མར་འབབ་ནི་ཅིག་མ་གཏོགས་ཅིག་གཞན་ག་ནི་མིན་ནུག། དེ་འབདཝ་ད་ལྟོ་ལས་བཏོན་ཞིནམ་ལས་ཀྱི་ཛའུ་ཨིན་ལོ་ཇ་སིབ་ཨིན་ལོ་ཟེར་མི་འདི་ཚུ་ཅིག་ཏེ་ཕོརཔ་གང་ཁ་ཐོག་ཏོ་རེ་ཟ་ནི་ཅིག་ཡོད་པ་ཅིན་ཁྱོད་ཞིབ་འཚོལ་ཅིག་འབད་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ང་རའི་ཁ་ཐུག་ལས་དེ་ཞུ་ནི། མ་པ་ང་གཟུགས་འདི་འདི་སང་ས་བཟོ་ར་བཟོ་ཡི། ད་ཨ་ནི་བཟུམ་འབདཝ་ད་ཅི་ནི་འདི་ཉིནམ་གཅིག་གུ་ར་ལྟོ་མ་ཟ་བར་ཡང་ཇ་མ་དགོ། ལྟོ་ཟ་སྟེ་ཇ་ཧ་ཙམ་ཅིག་དགོཔ་སྦེ་འབད་ནི་གིས་ལྟོ་མ་ཟ་བར་ཇ་ཧ་ཙམ་ཅིག་དང་ལྟོ་ཟ་ཞིནམ་ལས་ཏེ་ད་ཇ་ལང་མི་ལ་ཅིག་མར་ནོར་མར་འགྱོ་ནི་གིས་ཏེ་མ་གིས་དྲི་བ་བཀོདཔ་ད་ཏེ་ད་ལས་ཨ་ནི་ལག་པ་གིས་ཁབ་བཙུགས་ནི་འདི་ད་ཟེར་སླབ་མས། ཏེ་ཐེ་ཚོམ་ཅིག་སྦེ་ད་ལྟོ་ད་ཨ་ནི་ཅིག་སྦེ་སྡོད་ཡི། ཏེ་ད་གཙོ་བོ་འདི་ཁྱོད་ཀྱིས་གསུངས་མི་འདི་མི་ཚེ་ལུ་གནམ་མེད་ས་མེད་ཕན་ཐོགས་ད། དཔེར་ན་ང་ར་བཟུམ་ཅིག་ཁར་བཞག་རུང་གནམ་མེད་ས་མེད་ཕན་ཐོགས་མས། ང་གཟུགས་གནམ་མེད་ས་མེད་གཡུ་བྱུར་རྐྱབ་སྡོད་མི་འདི་བརྒྱ་ཆ་ལས་འབད་བ་ཅིན་ད་40 50ཅིག་རྩིས་མ་གཏོགས་ཅིག་མེད་པ་ཨིན། གཞན་ཆུ་རེ་དེ་འབདཝ་མས་པ་ལགས། ད་ཨ་ནི་འབད་སྐབས་སུ་ང་ཕར་ནང་པའི་སྨན་ཁང་ནང་ལས་རྩ་བའི་སྨན་བཞི་འདུག་ལགས། བཞི་ཆ་ར་ཉོ་འོང་ཡི། དེ་འབདཝ་ད་དེ་ཁོ་ལུ་སང་དོ་བཟུམ་ཅིག་འབདཝ་ཅིག་དོ་རུང་ལོག་རང་ཤི་སྟེ་འགྱོ་འོང་མས། ད་ཨ་ནི་རུང་ད་ཅི་ནི་གི་ན་ཚ་དེ་ར་ཨིན་མས་མནོ་ཅིག་ད་ང་ར་ལུ་མྱོང་ཚོར་ཅིག་ཨ་ནི་ཅིག་ཤར་ཡི་ཟེར་ཞུ། ལགས་སོ། མ་པ་ད་ལྟོ་ཨ་ཞེ་བླ་མས་གསུངས་དོ་བཟུམ་སྦེ་ད་ང་བཅས་ར་མང་ཤོས་ར་ཏེ་ང་ར་གི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་ཏེ་ཐད་ཀར་དུ་ཏེ་མང་ཤོས་ཅིག་ར་ག་ཅི་ར་གསུངམ་སྨོ་ཟེར་བ་ཅིན་ད་ང་བཅས་ར་གི་འབྲུ་སྣ་དགུ་འདི་ཚུ་ཏེ་མ་བཞེས་པར་ཏེ་ཏེ་ཨ་ཙི་ཅིག་མི་ཆགས་པས་ཟེར་དེ་སྦེ་ར་གསུངམ་ཨིན་པས་ཟེར་ཞུ་ནི། བླམ་གིས་ཏེ་དེ་ར་གསུངམ་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་ང་བཅས་ར་གི་ཤུར་ཆུང་འདྲཝ་ཏེ་ང་བཅས་ཟཝ་འདྲཝ་ད་ཨ་ནི་འདི་ཚུ་གི་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་འོང་ག་ཟེར་དེ་སྦེ་བསམ་འཆར་ཅིག་བཀོད་གནང་སྟེ་ཏེ་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ད་རེས་ནངས་པ་ང་བཅས་ར་གི་གཙོ་བོ་ར་ང་བཅས་ར་གི་ཅི་ནི་ནད་གཞི་ཐོབ་མི་མི་ངོམ་འདི་ཚུ་ལུ་ད་ང་བཅས་ར་གི་ལམ་སྟོན་འདི་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ང་བཅས་ར་ག་ར་གིས་ཧ་གོ་དགོཔ་འདི་ང་བཅས་ར་གཟུགས་ཀྱི་ནང་གི་ཅི་ནི་འདི་བསྟེན་དགོ་དགོཔ་འདི་མེན་པ་ལགས། ད་ཨ་ནི་ཅི་ནི་བསྟེན་དགོ་དགོཔ་ཨིན་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཞལ་ལས་ར་ཅི་ནི་འདི་ཚུ་བཀག་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ད་རེས་ནངས་པ་ཏེ་ཟཝ་འདི་ཚུ་ཡང་མི་བཏུབ། ཏེ་འདི་ད་ལྟོ་ང་བཅས་ར་གི་ཟ་གི་སིབ་འདི་ཚུ་ཡང་མ་བཏུབ། ད་ཐེབས་མི་འདི་འདི་ཨིན་ཟེར་ཞུ་ནི། མ་གཞི་འདི་ཏེ་དེ་བཟུམ་སྦེ་གི་བཀགཔ་ད་འདི་ཏེ་རོགས་བཞེས་དགོ་མནོ་མི་འདི་ཚུ་ཏེ་ང་གིས་དེ་བཟུམ་སྦེ་གི་ལམ་སྟོན་ཅིག་བསྟན་བཀག་འབདཝ་ད་ལུ་ཏེ་ལས་ཅིག་ཡང་སྦོམ་ས་དེ་ཟེར་ཞུ་ནི། ཐད་ཀར་དུ་ཏེ་འདི་གི་གནད་དོན་འདི་ང་ར་གི་གཟུགས་ཀྱི་གཞི་བཞག་སྟེ་གི་འབད་ནི་འདི་གིས་ཏེ་འདི་གིས་ཏེ་ཐེབས་ཐེབས་པའི་གནས་པས་ཟེར་ཞུ་ནི། ཨ་ནི་འབད་ནི་འདི་གིས་ཏེ་ད་རེས་ནངས་པ་ད་བླམ་ཁྱོད་ར་གིས་གསུངས་དོ་བཟུམ་སྦེ་ཁྱོད་ར་གི་ཅི་ནི་ཡང་ཨ་ཙི་ཅིག་འབབ་འབབ་སྟེ་ཡར་སོང་ནུག། ཏེ་ནངས་པ་གནངས་ཚེ་ཏེ་ད་ལྟོ་འདི་འགོ་བཙུགས་ཏེ་ཏེ་གནམ་མེད་ས་མེད་མ་འགྱོ་བར་སྨོ་ལགས། ད་ནངས་པ་གནངས་ཚེ་ལས་ཏེ་དེ་བཟུམ་སྦེ་གི་མཐའ་སྲུང་འདི་དམ་དམ་སྦེ་མཛད། ལས་མ་འོངས་པ་ལུ་ཏེ་ང་བཅས་ར་གི་ཅི་ནི་འདི་མར་ནོར་མལ་ལུ་བསྐྱལ་ཞིནམ་ལས་དེ་ལས་འདི་ད་ ཁྲིད་ཁྲིད་པའི་གི་ལམ་སྟོན་འདི་ཚུ་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨ་ཞེ་བླམ་དགུང་ལོ་འབད་རུང་ཏེ་ཧ་ལམ་60་ལྷགཔ་ཅིག་ཨིན་པས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་གཟུགས་ཁམས་འདི་ག་དེ་དྲག་དྲག་སྒྲིང་སྒྲིང་བཞག་དགོཔ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཁ་སྲུང་འདི་ར་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་སྐབས་ཐེངས་ཅིག་ཏེ་ད་ལྟོ་ཨ་ཙི་ཅིག་ཏེ་ཨ་ནི་འབྲུ་སྣ་དགུ་འདི་ཚུ་འདི་མ་བཞེས་པར་བཞུགས་པ་ཅིན་ཏེ་ཨ་ཞེ་བླམ་ཁྱོད་ལུ་འདི་ཐད་ཀར་དུ་འདི་གིས་ར་ཕན་ནི་ཟེར་ཞུ་ནི་ལགས། ལགས་སོ། ལགས་སོ།